This is the story of successful and hardworking entrepreneurs of Chhukha, also known as entrepreneurs of change, who works collectively to generate self-employment and promote small-scale enterprises. With the help of Dzongkhag and Gewog, the unemployed rural youths in particular were given the platform to meet, share ideas and find solutions for their daily struggles in doing their businesses. In recent times, EOC has become the exemplary entrepreneur ecosystem in Chhukha and across the country to initiate youth and rural-focused interventions to promote local economic developments. ང་འདི་ནཱ་ཆུ་ཁ་རྫོང་ཁག་གི་ཨོན་ཊི་པི་ནར་ཅིག་ཨིན་ལགས། ཏེ་ནཱ་པ་ག་ལུ་འབད་བ་ཅིན་མཤ་རུམ་ཨོན་ཊི་པི་ནར་ཅིག་སྦེ་ཨིན་ལགས། ཏེ་ངེ་གི་མཤ་རུམ་ཕཱརམ་ནང་ལུ་ཏེ་ཨོཡསི་ཊར་མཤ་རུམ་རྐྱངམ་ཅིག་ཨིན་ལགས་ད་ལྟོ་འདི། ཏེ་ད་ལྟོ་མང་ཤོས་ར་བེལེཀ་ཨོཡསི་ཊར་མཤ་རུམ་ཡོད་ལགས། ཏེ་ད་ལྟོ་ཤ་མུ་གི་ལཱ་འགོ་བཙུགས་སྦེ་སྦེ་ད་ལྟོ་ལོ་གཅིག་ལས་བརྒལ་མ་འགྱོ་ལགས། ཏེ་ད་འདི་འཕྲོ་མཐུད་དེ་ར་འབད་ནི་མནོ་བསམ་ཡོད་ཟེར་ཞུ་ནི། ཨ་ནི་འདི་ཧེ་མ་འདི་མནོ་བསམ་ཡང་མ་འདུག་ལགས། མར་རྒྱབ་ཆུ་ནང་ལུ་ད་ནཱ་ང་བཅས་དཔལ་འབྱོར་གོང་འཕེལ་གྱི་སར་ཨི་ཊི་སར་མེན་སྨོ་ལགས། ཨ་ནི་གིས་མར་ལུ་ཊེ་ནིང་ཅིག་འདུག་ཟེར་སླབ་ད་འདི་ང་ར་འདི་འགོ་དང་པ་འདི་ཨ་ཙི་ཤེས་འགྱོ་ཨ་ཙི་རི་ལེགསི་ཅིག་འབད་གེ་ཟེར་མནོ་སྦེ་འགྱོ་འགྱོཝ་ཨིན་ལགས། སྤྲོ་བ་ཡང་མ་བདེ། དེ་ལས་མར་ལྷོད་སྦེ་སྦེ་དེ་ལས་ཁོང་གིས་མར་ལས་ཊེ་ནར་བྱང་ཆུབ་སར་དང་དེ་ལས་NMC་གི་ནོར་བུ་སར་དང་ཚུ་གིས་འབད་འབདཝ་ད་ལུ་ཉིནམ་གཅིག་ཉིནམ་གཅིག་གནམ་མེད་ས་མེད་སྤྲོ་བ་ཐོན་ཏེ་ལགས་ཤ་མུ་གི་ལཱ་འདི། དེ་ལས་ཨ་ནཱ་ལས་འགོ་བཙུགས་ཞུ་ནི་ལགས། དེ་ལས་དེ་ནང་ཐད་ནི་ལས་མར་ཆུ་ཁ་རྫོང་ཁག་གི་ཅ་ལ་གི་རྒྱབ་སྐྱོར་ལགས། ད་ཨ་ནི་བཟུམ་སྦེ་ལྕགས་ཤོག་པའིཔ་སིན་ཊེགསི་ཚུ་ག་ར་རྒྱབ་སྐྱོར་གནང་སྟེ་གིས་དེ་ལས་ཨ་ནཱ་ལས་ཧེང་སྐལ་ར་སྤྲོ་བ་ཐོན་ཟེར་ཞུ་ནི་ལགས། དེ་ལས་དེ་རྟིང་ད་དེ་ཡར་ཡི་རི་གི་ལགས། ཨ་ནི་ཡི་རི་གིས་སྦེ་ཁོང་གིས་5་days training འབད་མི་ཅིག་ཨིན་ཏེ་ལགས། ཨ་ནཱ་ལུ་ཡང་བཅའ་མར་གཏོགས་སྦེ་སྦེ་དེ་རྟིང་ད་ང་གིས་3་lakhs 50འབད་མི་ཅིག་གི་རེནཊ་ཐོབ་ཅི་ལགས། ད་ཨ་ནཱ་ལས་དེ་གནམ་མེད་ས་མེད་སྤྲོ་བ་ཐོན་སྦེ་སྦེ་དེ་ལས་ལཱ་འགོ་བཙུགས་ཡི་ལགས། ཏེ་ད་ལྟོ་ཚུན་ཚོད་ལཱ་ཚུ་ག་ར་ལེགས་ཤོམ་སྦེ་ར་འགྱོ་དོ། ཏེ་ད་འདི་མ་འོངས་པའི་འཆར་གཞི་གནམ་མེད་ས་མེད་ར་བརྩམ་འོང་མས་ཟེར་ཞུ་ནི་ལགས། ད་ལྟོ་ཚུན་ཚོད་འདི་མེད་ལགས་ནཱ་ལུ་ལཱ་འབད་མི། དེ་འབདཝ་ད་ལུ་ཨ་ནི་བཟུམ་སྦེ་ཤ་མུ་བཙུགས་སྦེ་འབདཝ་ད་ལུ་ནཱ་གཡུས་ཁ་གི་མི་སེར་ཚུ་ལུ་ཨ་ཙི་རེ་གོ་སྐབས་བྱིན་དོ་ལགས། ཤ་མུ་གི་འོང་འབབ་འདི་འབད་བ་ཅིན་འདི་འདུག་ལགས། ད་ཨ་ནི་ང་བཅས་འགོ་དང་པ་བཙུགས་མི་གི་ཏི་རུ་འདི་བ་འདི་ལོ་ལྟབ་སྦེ་འོང་ནི་འདུག་ལགས། ཏེ་ལོ་ལྟབ་སྦེ་འོང་མི་འདི་གུ་ཡང་བཙོང་ནི་འཇམ་མས་ལགས། ཨ་ནི་སྦེ་འབདཝ་ད་ལུ་འོང་འབབ་འདི་འདུག་ར་འདུག་ལགས། ད་ནཱ་གི་ན་གཞོན་སླབ་ད་འདི་ནཱ་ལུ་འདི་གནམ་མེད་ས་མེད་མིན་འདུག་ལགས། ནཱ་ད་མང་ཤོས་ར་ཡར་ཐིམ་ཕུག་ལས་མར་འགྱོ་གཡོག་ཆུང་རེ་ཚུ་སྦེ་སྡོད་མས་པ་ལགས། དེ་འབདཝ་ད་ནཱ་ད་ལྟོ་ཡོད་མི་ཚུ་ལུ་འདི་ད་ང་གིས་ནཱ་ལཱ་འབད་འབད་འབདཝ་ད་ལུ་ནཱ་འབོ་སྦེ་འབདཝ་ད་ཁོང་ལུ་འདི་ཨ་ཙི་ཙི་ད་ང་གིས་འབད་འབད་འབདཝ་ད་ད་བཙོངམ་ད་ཨ་ནི་སྦེ་བཙོང་ཚུགས་པས། ད་ཏི་རུ་ཨ་ནི་སྦེ་ཐོབ་པས་ཟེར་སླབ་ད་ཁོང་ཡང་སྤྲོ་བ་ཅིག་ཐོན་ནི་འདུག་ལགས། ཏེ་ཐེངས་ཐེངས་ལ་ལུ་རེ་རེ་གཉིས་གཉིས་འདི་འོང་ནི་ཡོད་ལགས། ནཱ་ཧ་བ་ཨིན་ཟེར་བཙུགསཔ་ད་ལུ་དེ་ལས་ཁོང་གིས་འོང་སྦེ་སྦེ་དེ་ལས་ཨ་ནི་ལུ་ཁོང་ཡང་བཙུགས་ནི་ཟེར་སླབ་སྦེ་ད་དུས་ཅི་ལས་ཁོང་ཡང་བཙུགས་ནི་གི་ཨ་ནི་འཆར་གཞི་འདུག་ལགས། ད་ག་དེམ་ཅིག་སྦེ་ད་ང་བཅས་གཡུས་སྒོ་ཅིག་ནང་ལས་ར་ཤ་མུ་བཙུགས་མི་གཅིག་ཤུལ་གཉིས་ཤུལ་སྦེ་ཐོན། ཏེ་ད་སོ་སོ་རྫོང་ཁག་ནང་ལས་ཐོན་སྦེ་འབད་བ་ཅིན་ད་ང་བཅས་ཕར་ཕྱི་ཁ་ལས་ཉོ་མི་དགོ་པས་ལགས། ཏེ་ང་བཅས་ར་ནཱ་ནང་འཁོད་ནང་ལས་ར་ཨ་ནི་སྦེ་བཏོན་སྦེ་འབད་ཚུགས་པ་ཅིན་ཏེ་ང་བཅས་ར་གི་ཚོང་ལཱ་ལུ་ཡང་ལེགས་ཤོམ་འགྱོ་ནི་མས་སྨོ་ལགས་འགོ་དང་པ། དེ་ལས་གཉིས་པ་སླབ་ད་མར་ལས་ཕྱི་ཁ་ལས་བཏོན་མི་དགོ་པས་ལགས། ཨ་ནི་འབདཝ་ད་ང་བཅས་ཡར་མི་སེར་ཚུ་འབད་རུང་ཡར་ས་རྒྱུ་བ་ཛར་དང་ཚུ་ནང་འབད་རུང་ག་ར་འགྱོ་འགྱོ་སྦེ་བསྐྱལ་ཚུགས་ནི་མས་པ་ལགས། ཨ་ནི་སྦེ་སེམས་འདི་དགའ་ཡི་ལགས། ད་ཨ་ནི་ཤ་མུ་གི་འདི་ད་ན་ཧིང་བཟུམ་ཅིག་འབད་བ་ཅིན་འདི་སོན་གྱི་སྟབས་མ་བདེཝ་ཐོན་ལགས། ད་སོན་འདི་ད་ཡར་གཞུང་ལས་འདི་ང་བཅས་ཤ་མུ་བཙུགས་མི་འདི་ག་ར་ལུ་བྱིན་མི་ཚུགས་པས་ལགས་སོན་འདི། ཏེ་ཡར་ལས་གནང་མི་འདི་གིས་འདི་ནཱ་ལང་མི་ཚུགས་པས་ལགས། ང་བཅས་ད་ཚོང་ར་འདི་ལས་བཏོན་ཚར་འོང་ནི་གིས། ད་ཨ་ནི་འབདཝ་ད་མར་ཕུན་ཚོགས་གླིང་ལས་བཏོན་མར་ཨིན་ཌི་ཡ་ལས་བཏོན་གེ་སླབ་ད་ན་ཧིང་འདི་ཕར་གེཊ་མེད་པའི་འབད་ནི་འདི་གིས་ད་ཨ་ནི་ཨ་ཙི་ལཱ་ཁག་བྱུང་ཡི་ལགས་སོན་གྱི་འབདཝ་ད། ཏེ་གཞན་མི་འདི་གནམ་མེད་ས་མེད་སྟབས་མ་བདེཝ་མི་ཐོན་མས་ལགས། ད་བསླབ་བྱ་ཟེར་སླབ་རུང་ད་ང་ར་ན་གཞོན་ཅིག་འབད་འབདཝ་ལས་མ་པ་འདི་ཧེ་མ་དཔེ་ཆ་ལྟ་བའི་དུས་ལུ་འདི་ང་གིས་ད་གཞུང་གི་གཡོག་ཅིག་ནང་ཕྱག་ཞུ་ནི་ཟེར་འདི་མནོ་བསམ་འདི་དེ་མས་ལགས། དེ་ལས་དེ་རྟིང་ད་འདི་རང་གིས་དཔེ་ཆ་ཅིག་ཚར་མ་ཚུགས་པའི་འབདཝ་ལས་འདི་ད་ག་ཅི་འབད་ན་ཟེར་མ་ཤེས་པར་མགུ་འཐོམ་འཐོམ་སྦེ་སྡོད་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ན་གཞོན་ང་ར་དང་འདྲན་འདྲ་འབད་མི་ཨིན་རུང་ག་དེམ་ཅིག་ལོ་ག་དེ་ཅིག་འགྱོ་རུང་རང་གིས་རང་ཚོང་ལཱ་ཅིག་རང་གིས་ར་འགོ་བཏོན་སྦེ་འབད་ཚུགས་པ་ཅིན་འདི་ད་རེས་ནངས་པ་རྒྱབ་སྐྱོར་རེ་ག་དེ་སྦེ་གནང་མས་ཟེར་ཞུ་ནི་ལགས་གཞུང་གིས། ཏེ་ཨ་ནི་འབད་ནི་འདི་གིས་ད་ལ་ལུ་ས་མེད་རུང་གཡུས་ཁ་ལུ་འགྱོ་ཐིམ་ཕུག་ཁྲོམ་ཁ་དེ་སྦེ་ར་མ་བཞུགས་པར་ད་གཡུས་ཁ་ལུ་མར་འགྱོ་སྦེ་འབད་བ་ཅིན་གཡུས་ཁ་ལུ་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ཚོང་ལཱ་ལུ་ར་རང་གིས་རང་གི་ཚོང་ལཱ་འབད་ནི་ལུ་སྤྲོ་བ་བསྐྱེད་གནང་ཟེར་ཞུ་ནི་ལགས། དང་པ་ར་མ་པ་ང་རའི་བིཛ་ནེསི་གི་སྐོར་ལས་ཆུང་ཀུ་ཅིག་སླབ་དོ་ཅིག་འབད་བ་ཅིན་མ་པ་ཧོཊ་སི་ཊོན་བཱཐ་ཟེར་སླབ་མི་འདི་ད་it's actually སྨན་ཆུ་ཨིན་ལགས་སྨན་ཆུ་ཨིན། So མི་འདི་ཚུ་ཨེཀ་ཅུ་ལི་སོརསི་འདི་ཡར་འབད་ནི་འདི་གིས་མི་འདི་ཚུ་ཨ་ཙི་ཡར་འགྱོ་འབདཝ་ད་འབངམ་ད་ཨ་ཙི་སྟབས་མ་བདེཝ་ལེ་ཤ་འདུག་པ་ལགས་མས། ཨ་ནི་འབད་ནི་འདི་ང་ཝའི་ནོཊ་ནཱ་སར་བིསི་ནཱ་སྦེ་བྱིན་པ་ཅིན་ཟེར་མནོ་སྦེ། སོ་ག་ཅི་སྦེ་ཨ་ནི་སྨན་ཆུ་འདི་འགོ་བཙུགས་ཡི་ག་ཟེར་སླབ་པ་ཅིན་གཅིག་འདི་ད་མ་པ་ལས་ར་ཨ་ནི་གཅིག་འདི་ཨ་ནི་སྨན་ཆུ་ངོ་མ་འབད་དོ་ལགས། སོ་ཨ་ནི་འབད་ནི་འདི་གིས་ནཱ་གཡུས་ཁ་གི་མི་འདི་ཚུ་འབད་རུང་ཕྱི་ཁ་ལས་ཀྱི་མགྱོནམ་འདི་ཚུ་ག་ར་འོང་སྟེ་འབད་ས་ཅིག་རུང་ད་ཨ་ནི་གྲང་གཞི་རེ་ཡོད། པའིལསི་ཨིང་ལིཤ་ནང་འབད་བ་ཅིན་པའིལསི་དང་ཡུ་ཊི་ཨའི་ཟེར་སླབ་མས་སྨོ་ལགས་གྲང་གཞི་ལུ། སོ་ཨ་ནི་འདི་ཚུ་ལུ་ཕན་མས་ཟེར་མནོ་སྦེ་གཅིག་འདི་ཨ་ནི་གིས་སྦེ་སྨན་ཆུ་སྦང་ས་བཟོ་མི་འདི་ཨ་ནི་ཟེར་ཞུ་ནི་ལགས། ཅེ་ལེན་ཇེསི་སླབ་རུང་སྟབས་མ་བདེཝ་འདི་ལེ་ཤ་ར་ཐོན་མས་ལགས། ཐོན་ནི་འདི་མེན། ད་བིཛ་ནེསི་སི་ཊཱཊ་འབད་འབདཝ་ད་ལུ་ད་ང་བཟུམ་ཅིག་འབད་འབད་བ་ཅིན་ཨ་ཙི་ཙི་དཔེ་ཆ་ལྟ་སྦེ་འབདཝ་ད་པོརོ་སི་ཇརསི་འདི་ཚུ་ཨ་ཙི་ཧ་གོ་ཡར་མར་རྐྱབ་ནི་ནང་ལུ་ཨ་ཙི་ཙི་ཧ་གོ་འབད་ནི་འདི་དྲག་པས། ད་ག་དེམ་ཅིག་སྦེ་དཔེ་ཆ་མ་ལྟ་མི་འབད་འབད་བ་ཅིན་བིཛ་ནེསི་ནང་ལུ་ད་ཀི་ལི་རེནསི་འདི་ཚུ་ལེ་ཤ་ལེན་དགོཔ་ཐོན་མས། ཡར་དང་མར་ལེ་ཤ་འབད་དགོཔ་ཐོན་འབདཝ་ད་ལུ་སྟབས་མ་བདེཝ་འདི་སོ་སོ་ནང་དཔེ་ཆ་མ་ལྟ་མི་འབད་འབད་བ་ཅིན་སྟབས་མ་བདེཝ་འདི་ལེ་ཤ་ཐོན་ནི་མས་ལགས། ཏེ་ང་འབད་རུང་ད་ཨ་ནི་བཟུམ་ཀི་ལི་རེནསི་གི་ཐད་ཁར་འབད་རུང་ཧ་ལམ་ཅིག་ལཱ་ཁག་རྐྱབ་ཅི་ན་མེན་མེན་ཅིག་འདི། ཕའི་ནེནསི་གི་ཨ་ཙི་ཙི་སྟབས་མ་བདེཝ་ཐོན་མས་ཟེར་ཞུ་ནི་ན་མེན། ག་ཅི་སྦེ་ཟེར་ན་ལོན་ཐོན་ཅིག་སྐབས་འདི་ལོན་མ་ཐོབ་སྨོ་ལགས། དེ་ལས་ལོན་ཐོབ་རུང་ད་རུང་ཨ་ནཱ་ལུ་ཡང་ཨ་ཙི་ཙི་ཅེ་ལེན་ཇེསི་ཨ་ནཱ་ལུ་ཡང་འདུག་ལགས་ན་སྟབས་མ་བདེཝ། རྒྱབ་སྐྱོར་གྱི་ཐད་ཁར་ལས་འབད་བ་ཅིན་འདི་མ་པ་ཕརསཊ་ལི་ཆུ་ཁ་རྫོང་ཁག་ལགས་མེན། རྫོང་ཁག་ཨེཌ་མི་ནིསི་ཊེ་ཤཱན་ཆུ་ཁ་རྫོང་ཁག་ཨེཌ་མི་ནིསི་ཊེ་ཤཱན་གནམ་མེད་ས་མེད་སཔོར་ཊིབ་ཡོད་ལགས་མེན། ཡུཐ་ང་རྐྱངམ་ཅིག་མེན་ཨེབ་རི་ཡུཐ་ད་ན་གཞོན་ག་འོང་སྟེ་འབད་ས་ཅིག་རུང་རྫོང་ཁག་ད་སི་པེ་ཤལ་ལི་ཨི་ཀོ་ནོ་མིཀ་ཌི་ཝེ་ལོབ་མེནཊ་སེཀ་ཊར་གྱིས་ཁོང་གནམ་མེད་ས་མེད་ཧེལཔ་འབད་ཡོད་ལགས། ཡུཐ་ཚུ་ལུ་ཧེལཔ་འབད་དེ་ང་ལུ་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི་ཟེར་ཞུ་ནི། So apart from that ཨ་ནི་ང་ལུ་ཝརལཌ་བེངཀ་གིས་ཆ་རོགས་འབད་ཡི་ལགས་མེན། By ཨ་ནི་Ministry of Agriculture དང་Forest གིས funded by World Bank. སོ་ཨ་ནི་ལུ་ཁོང་གིས་ང་ལུ་to come up with project ཨ་ནི་ཅིག་སག་སེསི་ཕུལ་སྦེ་འགྱོ་ཚུགས་མི་འདི་ག་ར་ཁོང་གིས་སྦེ་འབདཝ་ད་ཨིན་ཟེར་ཞུ་ནི་ལགས། ཅིག So I want to thank them ཟེར་ཞུ་ནི་ལགས། ཀ་རེནཊ་ལི་ད་ང་ར་དང་གཅིག་ཁར་ང་ར་གི་ནུ་གཅུང་ཅིག་དང་ང་གི་ཀ་ཛིན་ཅིག་ཡོད་ཟེར་ཞུ་ནི་ལགས། ཏེ་ཁོང་གཉིས་ཇོབ་ལེསི་ར་ཨིན་མ་པ་ཨིན་ནི་འདི། བཊ་དེན་ང་ཁོང་གཉིས་པཱརཊ་ཊའིམ་སྦེ་འབད་འབདཝ་ཟེར་ཞུ་ནི། ང་ལུ་གེསཊ་ཡོདཔ་ད་ཡོདཔ་ད་ང་ཁོང་གཉིས་ཆ་རོགས་སྦེ་འབོ་དོ། དེ་ལས་ང་རའི་ཨ་པ་ཡོད་ཅིག་འདི། ཨ་པ་གིས་འབད་མི་ཚུགས་ལམ་ཅིག། དེ་འབདཝ་ད་ཁོང་གཉིས་གེསཊ་མངམ་སྦེ་ཡོདཔ་ད་ཁོང་གཉིས་འབོ། དེ་ལས་ཁོང་གཉིས་ཀྱིས་སྦེ་ང་ལུ་ཆ་རོགས་འབད། ཏེ་ང་ཁོང་གཉིས་ལུ་ད་ཨ་ནི་དང་འཁྲིལ་འཁྲིལཝ་གི་ཨ་ཝརསི་འབད་བ་ཅིན་ཨ་ཝར་སིསི་ཊེམ་ཌེ་འབད་བ་ཅིན་ཌེ་སིསི་ཊེམ་གྱིས་སྦེ་པེ་འབད་སྦེ་ཁོང་གཉིས་ཡོད་ཟེར་ཞུ་ནི་ལགས་ཆ་རོགས་འབད་མི། འོང་འབབ་ཀྱི་ཐད་ཁར་ལས་འབད་བ་ཅིན་འདི་མ་པ་འབག་མི་འདི་འོང་མས་ལགས། འོང་ནི་འདི་འོང་མས། ཏེ་ད་ལྟོ་འགོ་བཙུགས་སྦེ་གང་མ་འགྱོ་ལགས། ཏེ་ཟླཝ་གཉིས་ལངམ་ཅིག་ཨིན་ལགས་འགོ་བཙུགས་སྦེ། ཏེ་མི་70+ དེ་ཅིག་འོང་ཡི་ཝི་སི་ཊར། ཏེ་དེ་ལས་ཨེབ་རི་ཁྲིག་ཁྲི་སྐབས་འདི་ཨེབ་རི་ཝིཀ་སྦེ་ར་འབག་མ་འོང་མས། ཏེ་དེ་ལས་མེདཔ་ད་འདི་ཝིཀ་ནང་ཊུ་ཝའིསི་ཐི་རའིསི་དེ་ཅིག་འོང་མས། ཚར་གཉིས་གསུམ་དེ་ཅིག་འབག་མ་འོང་མས་ཟེར་ཞུ། ཀོ་མིའུ་ནི་ཊི་ནང་ལུ་ག་དེ་སྦེ་ཕན་ཐོགས་དོ་ཟེར་སླབ་པ་ཅིན་ང་གི་ཨིན་ཀམ་ནང་ལས་ང་སར་ཊེན་པར་སེན་ཊེཇ་འདི་ཀོ་མིའུ་ནི་ཊི་ཕོ་རེསཊ་ཕཱནཌ་ནང་ལུ་བཙུགས་ནི་གི་ཁས་བླངས་འབད་ཡི་ཟེར་ཞུ་ནི་ལགས་མས། ཏེ་དེ་ལས་ཀོ་མིའུ་ནི་ཊི་ནང་ལུ་ཕན་འདི་ད་ང་གིས་འབད་བ་ཅིན་འདི་ཕན་འདི་ཐོགས་པས་ཟེར་མནོཝ་མས་ལགས། ག་ཅི་སྦེ་ཟེར་བ་ཅིན་མི་རྒན་རྒས་ད་གཟུགས་ན་མི་ནདཔ་འདི་ཚུ་ཁོང་འདི་ཚུ་གིས་ད་སླབ་མས་ཡར་འབད་བ་ཅིན་འདི་འབད་མི་ཚུགས་པས། ཨ་ནི་བཟུམ་ནང་འདི་ཚལ་མ་ནང་འགྱོ་ཊེནཊ་འདི་ཚུ་འབག་འགྱོ་དགོ་པས་སྨོ་ལགས། དེ་ལས་བེ་ཌིངསི་འབག་འགྱོ་དགོ་པས། དེ་ལས་བཟའ་ནི་འཐུང་ནི་གི་འབག་འགྱོ་དགོ་པས། ད་གནམ་མེད་ས་མེད་སྟབས་མ་བདེཝ་ཐོནམ་མས། མི་རྒན་རྒས་འདི་ཚུ་ལུ་ནཱ་ལུ་འབད་འབདཝ་ད་ལུ་གནམ་མེད་ས་མེད་འཇམ་ཏོང་ཏོ་འདུག་ཁོང་ལུ། དྲག་ཡང་དྲག་པས། དེ་ལས་རེཊ་ཡང་གནམ་མེད་ས་མེད་རི་ཛ་ནེ་བཱལ་འདུག་ཁྱོད་ནཱ་ལུ། ཏེ་ང་བཅས་ཨིན་ཀམ་གནམ་མེད་ས་མེད་མེད་མི་གིས་མི་ལུ་ཡང་ཕན་ཐོགས་པས་ཟེར་ཁོང་གིས་ཨ་ནི་སྦེ་སླབ་མས་ལགས་མས། ཕིའུ་ཅར་པི་ལེནསི་སླབ་རུང་ད་ཤུལ་ལས་འདི་ལེགས་ཤོམ་མ་པ་འགྱོ་འོང་ཟེར་མནོཝ་མས་ལགས་འགྱོ་ནི་འདི། སོ་ཕཱམ་ཧའུསི་ཅིག་ཨ་ནཱ་ལུ་སེ་པ་རེཊ་སྦེ་ཨི་མི་ཌི་ཡེཊ་ལི་འབད་བ་ཅིན་ནཱ་ལུ་མགྱོན་ཁྱིམ་ཅིག་རྐྱབ་ནི་གི་པི་ལེན་ཡོད་ལགས་མས། ད་ང་གིས་འབད་བ་ཅིན་ད་ང་ར་བཟུམ་ཆ་རོགས་ལེ་ཤ་ཡོད་སྨོ་ལགས། ད་ག་ར་མ་པ་ཕྱི་ཁར་འགྱོ་ནི་གི་མནོ་བསམ་ར་མེད་ནི་འདི། ད་ཕྱི་ཁར་འགྱོ་ཚུགས་པ་ཅིན་ནི་གནམ་མེད་ས་མེད་ལེགས་ཤོམ་མས་ཟེར་ཞུ་ནི་ལགས། ཏེ་ཕྱི་ཁར་མ་འགྱོ་སྟེ་འབད་ས་ཅིག་རུང་ད་ལ་ལུ་ཅིག་ང་ར་བཟུམ་སྦེ་ཡོད་ཆ་རོགས་འདི་ཚུ་ཡོད་འབད་བ་ཅིན་ད་གནས་སྐབས་རེ་ཡོད་འབད་བ་ཅིན་ཚོང་ལཱ་ཆུང་ཀུ་རེ་འགོ་བཙུགས་རང་རང་གི་ལཱ་རང་གིས་ད་རང་མགོ་རང་འདྲོངས་སྦེ་བཟའ་ཚུགས་ནི་གི་དོན་ལུ་ཚོང་ལཱ་ཆུང་ཀུ་རེ་འགོ་བཙུགས། ཕྱི་ཁར་འགྱོ་ནི་གི་མནོ་བསམ་རྐྱངམ་ཅིག་བཏང་། ཁྲོམ་ཁར་འགྱོ་ནི་གི་མནོ་བསམ་རྐྱངམ་ཅིག་བཏང་། ད་ཁྲོམ་ཁར་འབད་བ་ཅིན་ད་རང་ཧེནཌ་ཊུ་མའུཐ་ཟེར་སླབ་མས་སྨོ་ལགས། ད་རང་འབད་རང་ལངམ་ཅིག་ཨ་ནི་བཟུམ་ཅིག་མས། ད་གཡུས་ཁ་ལུ་བཟུམ་ཅིག་འབད་འབད་བ་ཅིན་ད་མ་པ་ཨ་ནི་བཟུམ་བིཛ་ནེསི་ཆུང་ཀུ་རེ་སི་ཊཱཊ་འབད་ནི་གི་འཆར་གཞི་རེ་ཡོད་འབད་བ་ཅིན་སོ་ འགོ་བཙུགས་རང་གིས་ལཱ་འབད་ཚུགསཔ་འབད་བ་ཅིན་གནམ་མེད་ས་མེད་ལེགས་ཤོམ་མས་ཟེར། ཏེ་ང་ར་གི་པར་སོ་ནཱལ་ཨེགསི་པི་རི་ཡེནསི་བཟུམ་ཅིག་ཨིན་ཟེར་ཞུ་ནི་ལགས། སོ་ལཱ་ད་རང་གིས་རང་ལུ་ཕན་ཐོགས་མ་ཚད་ད་ཀོ་མིའུ་ནི་ཊི་ཨིན་རུང་འདྲ་ཆ་གཡུས་ཁ་རང་གི་མི་ལུ་ཨིན་རུང་འདྲ་ག་ཅི་ར་འབད་རུང་ག་ལུ་ར་འབད་རུང་ཕན་ཐོགས་པས་ཟེར་ཨ་ནི་ཅིག་ཞུ་ནི་ཨིན་ལགས། ངེའི་མིང་ཚེ་དབང་བཟང་མོ་ལགས། ཏེ་ང་ད་ལྟོ་ཝང་ཁ་ལུ་མེ་ཏོག་གི་ཚོང་ལཱ་ཆུང་ཀུ་ཅིག་འགོ་བཙུགས་ཏེ། ཏེ་ང་ཨ་ནི་མེ་ཏོག་གི་ཚོང་འདི་འགོ་བཙུགས་ཏེ་ལོ་2018ལས་འགོ་བཙུགས་ཡི་ལགས། ཨ་ནི་འདི་ད་ཧེ་མ་ཁྱིམ་ནང་ཀ་ལེག་ཤཱན་སྦེ་བཞག་སྟེ། ཏེ་ཀ་ལེག་ཤཱན་ནང་བཞག་སྟེ་མི་འདི་ཚུ་ང་བཅས་ཀྱི་ཁྱིམ་ནང་གེམ་སྦེ་འོངམ་ད་དེ་ལས་ཁོང་མེ་ཏོག་ལུ་སེམས་ཤོར་སྦེ། ཏེ་རེ་རེ་གཉིས་གཉིས་འབག་བྱོན་ཏེ་ཏི་རུ་ཨ་ཙི་རེ་ཏི་རུ་ཨ་ཙི་རེ་བྱིན་དོ་འདི་ག། དེ་ལས་ང་མནོ་ཡི། དེ་ལས་ཨ་ནི་མེ་ཏོག་འདི་ལཱ་ཅིག་འབད་བ་ཅིན་ཏི་རུ་ཅིག་ཐོབ་ནི་མས་ཟེར་མནོ་ཡི་ལགས། དེ་ལས་ཨ་ནི་ལས་མེ་ཏོག་མངམ་སྦེ་ཀ་ལེག་ཤཱན་འབད་ནི་འགོ་བཙུགས་ཡི། དེ་ལས་གི་རིན་ཧའུསི་འདི་ཐལ་མོ་ཅིག་ནང་འདི་རྐྱབ་མ་ཚུགས་ལགས། དེ་ལས་ཨ་ནི་2018ཝིན་ཊར་འདི་ཅིག་ནང་འདི་ང་གིས་གི་རིན་ཧའུསི་ཅིག་བཟོ་སྦེ་ད་མེ་ཏོག་གི་ཚོང་ཅིག་ར་བཟོ་ཨ་ནི་འགོ་བཙུགས་དགོ་པས་ཚོང་ལཱ་ཅིག་ར་འགོ་བཙུགས་དགོ་པས་ཟེར་མནོ་སྦེ་ཏེ་གི་རིན་ཧའུསི་ཅིག་ཨ་ནི་ཀོན་སི་ཊརཀཊ་འབད་ཨ་ཙི་ཊེམ་པོ་ར་རི་སྦེ་འབད་ཡི་ལགས། དེ་ལས་འདི་ཨ་ནི་ལམ་གྱི་སྦོ་ལོགས་ཁར་འབདཝ་ད་ཏེ་ཀསི་ཊ་མར་འདི་འོང་ཡི་ལགས། ཏེ་དེ་ཊའིམ་འདི་ད་ལྟོ་བཟུམ་སྦེ་ཨིན་ཀམ་འདི་གནམ་མེད་ས་མེད་མིན་འདུག། དེ་ལས་གི་རིན་ཧའུསི་ལེགས་ཤོམ་བཟོ། དེ་ལས་ཨ་ཙི་མེ་ཏོག་ཡང་ཝ་ར་ཡི་ཊིསི་མངམ་སྦེ་བཞགཔ་ད་འབདན་ཀསི་ཊ་མར་ཧ་ལམ་ཅིག་འོང་ཡི། དེ་ལས་ཨིན་ཀམ་ཡང་ལེགས་ཤོམ་ཐོབ་སྟེ། དེ་ལས་ལཱསཊ་ཡར་ལས་འབད་བ་ཅིན་ང་གི་རིན་ཧའུསི་ཡང་ལེགས་ཤོམ་སྦེ་སྦོམ་སྦེ་ལེགས་ཤོམ་སྦེ་བཟོ་སྟེ་ཏེ་ཨའུཊ་ལེཊ་ཅིག་ཡང་བཟོ་སྟེ་དེ་ལས་ད་རིས་ནངས་པ་འདི་ད་ཨ་ཙི་ལེགས་ཤོམ་སྦེ་འགྱོ་སྟེ། ཏེ་ང་གིས་ཨ་ནི་མེ་ཏོག་གི་ཚོང་གིས་སྦེ་ང་གི་ཀོ་མིའུ་ནི་ཊི་ནང་ལུ་ང་གིས་ཨ་ནི་རྒྱབ་སྐྱོར་ཅིག་ཡང་འབད་ཚུགས་པས་ཟེར་ཞུ་དོ་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་ནཱ་གི་ཨམ་འདི་ཚུ་ལཱ་མེད་མི་འདི་ཚུ་ལུ་ང་གིས་ཁོང་ལུ་མེ་ཏོག་གི་ལཱ་འབད་བཅུག་སྟེ་ཁོང་གིས་ཨ་ནི་པི་ལེནཊ་འབད་སྦེ་དེ་ལས་ཁོང་གིས་ང་ལུ་བ་གོ་ནཱ་སླབ་སྟེ་ཁོང་གིས་པི་ལེནཊ་བཙུགས་སྦེ་དེ་ལས་ཨ་ནི་པོ་ཊིང་འབད་སྦེ་རེ་ཌི་མེཌ་སྦེ་འབག་འོང་ནི་འདུག། དེ་ལས་ཁོང་ལུ་ཡང་ཨ་ཙི་ཅིག་བྱིན་ཏེ་ང་ར་ཡང་ཨ་ཙི་ཟ་སྦེ་ཨ་ནི་སྦེ་འབད་དོ་ལགས། ཁོང་ལུ་ཕན་ཐོགས་པའི་ལཱ་ཅིག་འབད་ཚུགས་པས་ང་གིས། དེ་ལས་ང་ར་གིས་ནཱ་ལཱ་མངམ་སྦེ་ཐོནམ་ད་ཁོང་ང་གི་ནཱ་ལཱ་འབད་བར་འོང་བཅུག་སྦེ་དེ་ལས་ང་གིས་ཨ་ནི་ལཱ་ཨ་ཙི་རེ་བྱིན་དོ་ལགས། ཏེ་ཨ་ནི་ཅིག་འབད་ཚུགས་པས་ཟེར་ཞུ་དོ་ལགས། རང་གིས་འབད་ཚུགས་པ་ཅིན་ཏེ་ཨིན་ཀམ་འདི་ལེགས་ཤོམ་འདུག་ཟེར་ཞུ་དོ་ལགས། ད་འབད་བ་ཅིན་ང་གིས་ཕམ་ལུ་ག་ཅི་དགོ་ནི་སླབ་ཅིན་ང་གིས་བྱིན་ཚུགས་པས། ཕམ་ལུ་ཡང་ཆ་རོགས་འབད་ཚུགས་པས། ང་གིས་ད་ཀོ་མིའུ་ནི་ཊི་ནང་ཡང་ང་གནམ་མེད་ས་མེད་ཆ་རོགས་འབད་ཚུགས་དོ་ལགས། ད་ང་ཀོ་མིའུ་ནི་ཊི་ནང་འབད་བ་ཅིན་ག་དེ་སྦེ་ཕན་ཐོགས་སྨོ་སླབ་པ་ཅིན་ང་གིས་ཁོང་ལུ་ཨ་ནི་ནཱ་གི་ཨམ་འདི་ཚུ་ལཱ་མེད་མི་འདི་ཚུ་ལུ་མེ་ཏོག་བཙུགས་བཅུག། དེ་ལས་ཁོང་གི་མེ་ཏོག་འདི་ཚུ་ང་གིས་ལེན། ཏེ་ཨའུཊ་ལེཊ་ནང་འབག་ང་བཙོང་བྱིན་དོ་ལགས། ཏེ་ཨིན་ཀམ་འབད་བ་ཅིན་འདི་མནཐ་ནང་འབད་བ་ཅིན་ད་1 ལེག་50དང་2་ལེགསི་གི་བར་ན་འདི་མ་པ་ལས་ཐོབ་པས། ད་དཀའཝ་འདི་འདི་རྐྱབ་མས། ཏེ་ང་གི་ཅེ་ལེནཇ་འདི་ཡང་ཡོད་ནི་འདི་ཨ་ནི་གཅིག་འདི་ཨ་ནི་ལེ་བར་གྱི་ཨིན་མས་པ་ལགས། གཅིག་འདི་ཨ་ནི་སིཌ་ཨིམ་པོརཊ་འབད་ནི་གི་ཨིན་མས། གཅིག་འདི་ཨ་ནི་ལའི་སེནསི་མེད་མི་གིས་ཨོན་ལའིན་ཐོག་ཁ་ལས་བཙོངམ་ད་འདི་གནམ་མེད་ས་མེད་ཐོ་ཕོགཔ་མས་ཟེར་ར་ཨིན་ལགས་འདི། ད་ང་བཅས་ལའི་སེནསི་ཡོད་མི་འདི་ད་ཊེགསི་ཅིག་བཏབ་དགོ་པས། བསྡུ་ནི་བཅའ་ནི་ལེ་ཤ་ཐོནམ་མས་པ་ལགས། ལའི་སེནསི་རི་ནིའུ་འབད་བའི་ཚེ་ཏི་རུ་ཅིག་སྤྲོད་དགོ། དེ་ལས་ཨ་ནི་འདི་མས་པ། དེ་ལས་ཁོང་གིས་ཆ་རོགས་འདི་ཚུ་གིས་ཨ་ནི་འདི་ར་ཨ་ནི་ག་ཏེ་འགྱོ་རུང་ཨ་ནི་འདི་ར་ཨིན་ལགས། ང་བཅས་ལཱསཊ་ཡར་ཨ་ནི་ག་ཨིན་ན་ཅིག་ང་བཅས་ཊེ་ནིང་ཅིག་བྱིན་ཏེ་ཨ་ནི་སྒང་ཡང་མངམ་གིས་ལགས་ཨ་ནི་རེསི་འབད་དེ་ལགས། དེ་འབདཝ་ད་ཨ་ནི་གིས་ད་ལྟོ་གཞུང་གིས་འདི་ག་ཅི་ཡང་འབད་མ་ཚུགས་ཟེར་ཞུ་དོ་ལགས། ད་ལྟོ་ཚུན་ཚོད་འདི་རྒྱབ་སྐྱོར་ག་ཅི་ཡང་མ་ལེན་ཟེར་ཞུ་དོ་ལགས་ང་། ཏེ་ད་ལས་ཕར་འདི་ང་རྒྱབ་སྐྱོར་དགོ་པས་ཟེར་མནོ་དོ་ལགས། ག་ཅི་ཟེར་བ་ཅིན་ད་ང་གིས་ད་ཨ་ནི་ནར་སི་རི་འདི་ཨ་ཙི་སྨོ་སྦོམ་སྦེ་བཟོ། དེ་ལས་ང་གིས་འོག་ལས་ད་ལའིཀ་ཨ་ནི་མི་ད་ཡུཐ་འདི་ཚུ་གི་དོན་ལས་ཇོབ་བཟུམ་སྦེ་བྱིན་ཚུགས་ནི་མས་པ་ལགས། ང་གིས་སྦོམ་སྦེ་འབད་ཚུགས་ཨ་ནི་འབད་བ་ཅིན་འདི། ཏེ་ན་གཞོན་ཚུ་ད་རང་གི་མི་ཚེ་འདི་འཕྲོ་བརླག་མ་བཏང་། ད་སྨོ་རང་གི་མ་པ་ནི་ང་བཅས་རྒྱལཔོ་གིས་གསུང་དོ་བཟུམ་སྦེ་ཨིན་མས་པ། རང་གིས་འབདཝ་མ་འབདཝ་གི་ཨ་ནི་ཁྱད་པར་རྐྱངམ་ཅིག་མས། རང་གིས་སྤྲོ་བ་ཅིག་བསྐྱེད་སྦེ་འབད་ད་པ་ཅིན་རང་གིས་རང་གི་ཨ་ནི་རྐངམ་ལོང་སྟེ་སྡོད་ཚུགས་པས་ཟེར་ཞུ་དོ་ལགས། ངེའི་མིང་འདི་སུནིལ་ཀུ་མར་ག་ལི་ཨིན། ཏེ་ངེའི་ལོ་འདི་འབད་བ་ཅིན་28 right now. So I have completed my degree from Sher Rap Singh College. And ངེའི་གཡུས་འདི་འབད་བ་ཅིན་ཆུ་ཁ་དར་ལག་དར་ལག་གི་འོག་ལས་ཨིན། ཏེ་ངེའི་གི་ཨེན་ཊར་པི་རི་ནར་གི་བིཛ་ནེསི་གི་འབད་བ་ཅིན་འདི་One Stop Service, which is located at Gedu. Actually, there is a gap between ཨ་ནི་པིཔལ་དང་མི་འདི་ཚུ་དང་ཨ་ནི་སིསི་ཊེམ་ཅིག་ཁར། There's a gap. That one, I'm filling that gap. འདི་ལཱ་འབད་འབདཝ་ད་ལོ་གཅིག་དང་ཟླཝ་དྲུག་དེ་ཅིག་འགྱོ་དོ་ལགས། ཟླཝ་དྲུག་དེ་ཅིག་འགྱོ་དོ། དེ་ལས་ངེའི་བིཛ་ནེསི་གི་སར་བིསི་ལིསཊ་འདི་I'm providing all the services that are in G2C service ནང་ཡོད་མི་འདི། ད་ལི་གཱལ་གྱི་བིཛ་ནེསི་གི་དེ་ལས་ཊེག་སེ་ཤཱན་ལོ། ཏེ་PIT, PIT registrations and writing business proposal, designing logos and also, and even architectural design also. So we are providing that too. So ཨ་ནི་གི་ བིཛ་ནེསི་ཨའི་ཌི་ཡ་འདི་ག་ཏེ་ལས་ཐོབ་ཅི་སླབ་ད་ཕརསཊ་འདི་ཨ་ནི་ཌུ་རིང་ལོཀ་ཌའུན་ཊའིམ་ནང་། བི་ཀོཛ་ལོཀ་ཌའུན་གྱི་སྐབས་ལུ་མི་འདི་ཚུ་ཧ་ལམ་ཅིག་ལཱ་ཁག་བཏང་ཡི་པ། ཏེ་ཁོང་འདི་ཚུ་ཨོན་ལའིན་འབད་མ་ཤེས། ཏེ་ཕར་ཀོལ་རྐྱབ་ད་ཨ་ནི་RRCO་ལུ་ཕར་ཨ་ནི་ཊེཌ་ནང་ཀོལ་རྐྱབ་རུང་ཁོང་འདི་ཚུ་ལུ་རེསི་པོནཌ་ལེགས་ཤོམ་སྦེ་མ་བྱིན་པ། སོ་དེ་སྒང་ལས་ང་གིས་ཕརསཊ་འབད་པ། དེ་ལས་ཨཕ་ཊར་དེཊ་ང་འབད་ཚུགས་ནི་མེན་ན་སྦེ། And I continue that. So from there, I got that ideas. And my community, they are very much happy with my services because they don't have to go all down to Phuentsholing ཏེ། Phuentsholing་ལུ་ཕུན་ཚོགས་གླིང་དང་ཊེཌ་དང་RRCO་ཨོ་ཕིསི་ནང་ཡར་དང་མར་འགྱོ་མ་དགོ་པར། So I provide all the service through WhatsApp online now. So they just have to call me and provide me some documents such as CID གི་པར་འདི་དེ་ལས་few details, their house number, town numbers, and business name and location. Working on your own སླབ་ད་འདི་ཨ་ཙི་སེམས་འདི་དགའ། Be your own boss སླབ་མས་པ། So that's why སེམས་ཡང་དགའ་མས། དེ་འབདཝ་ད་ཨ་ནི་as an entrepreneur, hustling གི་འདུག་པ། ངེའི་ལཱ་གི་རྒྱབ་སྐྱོར་འདི་ཕརསཊ་འདི་རྫོང་ཁག་ལས་བྱིན་ལགས། ཆུ་ཁ་རྫོང་ཁག། ཏེ་ཕརསཊ་ནང་འདི་1 ལེག་གི་མ་དངུལ་བྱིན། 1 ལེག་གི་ཨ་ནི་ཏི་རུ་ཐོབ་ད་ཏེ་ཕརསཊ་འདི་ང་ལེབ་ཊོབ་ཉོ། པི་རིན་ཊར་ཉོ། ཏེ་ཨོ་ཕིསི་ཕར་ནི་ཅརསི་ཨ་ནི་ཚུ་ཉོ་ཡི་ལགས། སེ་ཀེནཌ་ནང་འདི་ད་ལྟོ་they are also going to provide me space at Gedu because they are very much ཨ་ནི་ཁོང་འདི་ཚུ་སེམས་དགའ་ནུག་པ། ངེ་གི་ཨ་ནི་བཟུམ་སར་བིསི་བྱིནམ་འདུག་སླབ་ད། ཀོན་སི་ཊེནཊ་ནང་སླབ་པ་ཅིན་འདི་30 monthly, 30 སྐབས་60, 30 སྐབས་40 དེ་ཐོན་མས་ལགས། ཨོ་པོ་ཅུ་ནི་ཊི་འབད་བ་ཅིན་འདི་ད་ཧ་ལམ་ཅིག་ལོ་གཅིག་དང་ཟླཝ་དྲུག་འགྱོ་དོ་པ། སོ་ཨ་ནི་འབདཝ་ད་ད་ཨེགསི་པི་རི་ཡེནསི་ཐོབ་ཅི། ད་ because of that reason ཨ་ནི་ཨོན་ལའིན་གྱི་བིཛ་ནེསི་ནང་འདི་ we can sustain and ཨ་ནི་འབདཝ་ད་ཨོ་པོ་ཅུ་ནི་ཊི་འདི་མངམ་མངམ་ར་ཐོབ་ལགས། ཕར་བསམ་རྩེ་ལུ་ཡང་ཅིག་འགོ་བཙུགས་ནི་སྦེ་ཡོད་ལགས། My advice to the young entrepreneurs and the youths will be keep hustling, never stop trying, and there are a lot of opportunities for you guys all. ཏེ་ངེའི་མིང་འདི་འབད་བ་ཅིན་ཅི་ཅེ། ཏེ་ང་གཡུས་འདི་འབད་བ་ཅིན་པ་ག་ལི། ཏེ་རྫོང་ཁག་འདི་འབད་བ་ཅིན་ཆུ་ཁ། སྡེ་བ་འདི་ཅབ་ཆ་ཨིན་ཟེར་ཞུ་དོ་ལགས། ང་འབད་བ་ཅིན་མཤ་རུམ་གྱི་ཨོན་ཊར་པི་ནར་ཨིན་ཟེར་ཞུ་དོ་ལགས། ཏེ་ད་ལྟོ་ང་གིས་ཤ་མུ་གི་ཚོང་ལཱ་འབད་འབད་ལོ་གཅིག་མ་ལང་ཟེར་ཞུ་དོ་ལགས། ཏེ་ཤི་ཏ་ཀི་དང་ཨོཡསི་ཊར་གཉིས་ཆ་ར་ལཱ་འབད་དོ་ལགས། ང་གིས་མཤ་རུམ་གྱི་ལཱ་འབད་ནི་འདི་ག་དེ་སྦེ་སྤྲོ་བ་ཐོན་ཡི་སླབ་པ་ཅིན་ད་དང་པ་ཅིག་ང་བཅས་གཡུས་ཁར་སོ་ནམ་ལཱ་འབད་སྡོད་མི་ཅིག་འབད། དེ་ལས་ལཱ་འབདཝ་ད་གནམ་མེད་ས་མེད་དཀའཝ་སྤྱདཔ་མས་ལགས། ཏེ་ག་ཅི་སྨོ་སླབ་པ་ཅིན་ཆརཔ་ནང་འདུག་དགོ་པས། ཉིམ་ནང་འཐོན་དགོ་པས། ཏེ་ང་ནི་མཤ་རུམ་གྱི་ལཱ་ཅིག་འབད་བ་ཅིན་ཆུང་ཀུ་ང་ར་གི་ཨོ་ཝར་ཊའིམ་ལཱ་ཨ་ནཱ་ཤ་མུ་ནང་འབད་བཏུབ་པས་ལགས། ཏེ་ཨ་ནི་འབད་ནི་དེ་གིས་ང་སྤྲོ་བ་འདི་ཨ་ནཱ་ལས་ཨ་ནི་སྐྱེས་ཡི་ཟེར་ཞུ་དོ་ལགས། ཏེ་ག་ཅི་སྨོ་སླབ་པ་ཅིན་ལཱ་ཡང་ཏེ་འཇམ་མས་ལགས། ཏེ་ང་ར་ལུ་འོང་འབབ་ཡང་ཏེ་ཆེ་ཡི་ཟེར་ཞུ་དོ་ལགས། ཏེ་ང་རྒྱབ་ཕྱོགས་བྱང་ཆུབ་མཤ་རུམ་ཕཱརམ་གྱི་ཨ་ནཱ་ལུ་ཏེ་སྦྱོང་བརྡར་ཅིག་འབད་འབད་ཏེ་ད་རེས་ནངས་པ་ཤ་མུ་གི་ལཱ་ཅིག་ཚོང་ལཱ་ཅིག་ཨ་ནི་སྦེ་འབད་འབད་སྡོད་ཡི་ཟེར་ཞུ་དོ་ལགས། ང་ཤ་མུ་གི་ལཱ་འབད་འབད་ད་ང་ལུ་ཕན་བདེ་སྦོམ་ར་ཐོབ་པས་ཟེར་ཞུ་དོ་ལགས། ཏེ་ག་ཅི་སྨོ་སླབ་པ་ཅིན་དང་པ་ང་གིས་ཤ་མུ་འདི་ལཱ་འབདཝ་ད་ལུ་ཏེ་གཡུས་ཁ་གི་ན་གཞོན་ཆ་ཁྱབ་ལུ་གོ་སྐབས་ཐོབ་པས་ཟེར་ཞུ་དོ་ལགས། ང་གིས་ཤ་མུ་བཙུགས་སྦེ་འབདཝ་ད་ཁོང་འདི་ཚུ་ལུ་ཏེ་ང་གིས་ལཱ་ས་ཕུལ། དེ་ལས་ཁོང་ལུ་གླ་ཆ་སྤྲོད་སྦེ་འབདཝ་ད་ཁོང་ན་གཞོན་འདི་ཚུ་ལུ་ཏེ་ཨ་ཙི་ཆ་རོགས་བཟུམ་ཅིག་སྦེ་འབད་ཚུགས་པས་ཟེར་ཞུ་དོ། ཏེ་གཉིས་པ་ཟེརཝ་ད་ང་ར་གི་བཟའ་ཚང་ནང་ལུ་ཏེ་ཨ་ལུ་འདི་ཚུ་གི་ཟད་འགྲོ་བཏང་ནི་དེ་ལས་བཟའ་འཐུང་འདི་ཚུ་ཉོ་ནི་ནང་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་དོ་ལགས། ཏེ་ང་ཨམ་སྲུ་བུ་ཚུ་ཅིག་འབད་དེ་འབད་ཅི་རུང་ཡང་ཏེ་ང་གིས་ཞིང་ཁ་གི་ལཱ་འབད་ནི་བཀོ་མ་བཞག། དེ་ལས་ཆུང་ཀུ་ཆུང་ཀུ་ང་ར་ཤ་མུ་གི་ལཱ་འབད་འབད་འབདཝ་ད་ལུ་ཏེ་ང་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་དོ་ལགས། ཤ་མུ་གི་ལཱ་འདི་གིས། ད་ང་གིས་ཨ་ནི་བིཛ་ནེསི་འདི་འགོ་བཙུགསཔ་ད་ང་གིས་ཤི་ཏ་ཀི་དང་ཨོཡསི་ཊར་གཉིས་ཆ་ར་ཨིན་པས་ལགས། ཏེ་ཨ་ནི་འབདཝ་ད་ཏེ་ཤི་ཏ་ཀི་གི་དོན་ལས་ང་རྫོང་ཁག་ནང་ལས་རྒྱབ་སྐྱོར་100000་གི་ཅ་ལ་ཐོབ་ཅི་ཟེར་ཞུ་དོ་ལགས། ལྕགས་ཤོག་སི་མེནཊ་སེན་ཊེགསི་པའིཔ་ཐོབ་ཅི་ཟེར་ཞུ་དོ་ལགས། དཀའ་ངལ་འདི་ཞུ་བ་ཅིན་ད་དཀའ་ངལ་འདི་གནམ་མེད་ས་མེད་ཡོད་ཟེར་ཞུ་དོ་ལགས། རང་ཨམ་སྲུ་བུ་ཚུ་ཅིག་འབད་དེ་ལས་ཤི་ཏ་ཀི་གི་ལཱ་ཅིག་འབད་དགོཔ་འབད་ཞིང་ཁ་གི་ལཱ་ཅིག་འབད་དགོཔ་འབད་ཨོཡསི་ཊར་གྱི་ལཱ་ཅིག་འབད་དགོཔ་འབད་འབད་འབདཝ་ད་ད་དཀའ་ངལ་འདི་སྦོམ་ར་ཐོནམ་མས་ཟེར་ཞུ་དོ་ལགས། ཏེ་ད་ཤི་ཏ་ཀི་འདི་ཕར་ཁྱིམ་སོ་སོ་ཡོད་དེ་འབད་ཅི་རུང་ད་རེས་ཕར་མ་ཤོངམ་ཁྱིམ་སོ་སོ་རྐྱབ་དགོ་ལགས། ཏེ་ད་ཨོཡསི་ཊར་འདི་ང་ཨ་ཙི་སྦོམ་སྦེ་རྒྱ་སྐྱེད་བཏང་ནི་གི་དོན་ལས་ད་རེས་ཁྱིམ་སོ་སོ་རྐྱབ་དགོཔ་ད་དཀའ་ངལ་འདི་སྦོམ་ར་འདུག་ལགས། ད་རྒྱབ་སྐྱོར་རེ་ཐོབ་པ་ཅིན་རྫོང་ཁག་གི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་ང་གིས་མཤ་རུམ་གྱི་ལཱ་འདི་འབད་འབད་ལོ་གཅིག་མ་འགྱོ་སྟེ་འབད་ཟེར་ཅི་རུང་ང་ལུ་གནམ་མེད་ས་མེད་སྤྲོ་བ་འོང་ཡི་ཟེར་ཞུ་དོ་ལགས། ཏེ་ང་མཤ་རུམ་འདི་རྒྱ་སྐྱེད་སྦོམ་སྦེ་ར་བཏང་སྦེ་ང་གི་ལཱ་འདི་ཚོང་གི་ལཱ་འདི་མཤ་རུམ་ནང་འབད་ནི་ཟེར་མནོ་མནོ་སྟེ་སྡོད་ལགས། ང་ད་ལྟོ་ཚུན་ཚོད་ད་ཤ་མུ་གི་ཚོང་འབྲེལ་ལས་ཡར་རྒྱས་འགྱོ་དགོ་མི་གི་གནད་དོན་འདི་ད་དང་པ་ར་ང་ར་ལུ་སྤྲོ་བ་ཅིག་དགོ་པས་ཟེར་ཞུ་དོ་ལགས། ཏེ་སྤྲོ་བ་མེདཔ་འདྲཝ་ཅིག་འབད་བ་ཅིན་ཏེ་ང་གིས་ཤ་མུ་གི་ལཱ་ཡང་འབད་མ་ཚུགས་འོང་ལགས། ཏེ་རྒྱབ་སྐྱོར་ཅིག་དགོ་པས། དེ་ལས་གཉིས་པ་ཟེརཝ་ད་དེ་ལས་ང་རའི་རྨགཔ་གི་ཁ་ཐུག་ལས་བཟའ་ཚང་གི་ཁ་ཐུག་ལས་འབད་རུང་རྒྱབ་སྐྱོར་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཉི་མ་ཟེར་སླབ་ཉི་མ་ཆུང་ཀུ་ཟེར་ཆུང་ཀུ་མེད་པར་ཆ་རོགས་མ་བཏུབ་བཏུབ་སྦེ་འབད་དེ་ད་ཨ་ནེམ་ཅིག་ཡར་རྒྱས་འགྱོ་མི་འདི་ང་རའི་བཟའ་ཚང་དང་རྨགཔ་གི་ཁ་ཐུག་ལས་ཨིན་ཟེར་ཞུ་དོ་ལགས། ང་གི་བསླབ་བྱ་དང་འདྲཝ་ཅིག་སྦེ་ན་གཞོན་འདི་ཚུ་ལུ་ཅིག་ཞུ་བ་ཅིན་ཏེ་ང་ར་དཔེ་ཆ་མ་ལྟ་སྟེ་འབད་ཟེར་ཅི་རུང་ལགས། ཏེ་ང་གིས་སྤྲོ་བ་བསྐྱེད་དེ་ཤ་མུ་གི་ལཱ་ཨ་ནི་བཟུམ་སྦེ་འབད། དེ་ལས་གཡུས་ཁ་གི་ལཱ་ཅིག་འབད་འབདཝ་ད་ལུ་ཁེ་ཕན་གནམ་མེད་ས་མེད་སྦོམ་ར་འདུག། ཏེ་ན་གཞོན་དཔེ་ཆ་ལྟ་མི་ག་དེམ་ཅིག་འོང་ལགས། ཏེ་རིག་པ་དང་བརྩོན་ཤུགས་ཡོད་མི་ང་བཅས་ལས་དྲག་ལྷགཔ་ག་དེམ་ཅིག་འདུག། ཏེ་ཁོང་འདི་ཚུ་གིས་ཨ་ནི་བཟུམ་གྱི་ལཱ་འབད་འབད་བ་ཅིན་རང་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་དོ་ལགས། ངེའི་ཁ་ཐུག་ལས་ན་གཞོན་འདི་ཚུ་ཡང་ཨ་ནི་སྦེ་མ་སྡོད་པར་ང་བཅས་ལས་ལྷག་སྦེ་དྲག་སྦེ་བརྩོན་ཤུགས་བསྐྱེད་དེ་ཤ་མུ་གི་ལཱ་ལུ་སྤྲོ་བ་བསྐྱེད་གནང་ཟེར་ཞུ་དོ་ལགས། Today, their community applauds these young startup entrepreneurs for their contributions and various services. My name is Sangay Thinley. I work as the Economic Development Officer of Chhukha Dzongkhag. In the past 2 years, we have trained more than 200 youths in entrepreneurship and also given them the skills. Among the 200, more than 50 of them have started their own business. All these practicing entrepreneurs, they have come together and formed a group called Entrepreneurs of Chhukha. So why did we form a group of the entrepreneurs? Well, this is basically to come together, try to discuss their issues, problems, challenges, and also try to find solutions collectively. And this is spearheaded by the Dzongkhag for now. But within the Entrepreneurs of Chhukha group, they have their own chairman, secretary, treasurer, so all office bearers are there. So regarding the future plans for Entrepreneurs of Chhukha, I really want them to do well. I want them to work collaboratively, network as much as possible between themselves, within the district, within the Dzongkhag. And also, I want them to take their collaboration to the higher level and show their spirit of friendship and network to other entrepreneurs, and then link with other entrepreneurs beyond Chhukha Dzongkhag as well. And I want them to generate as much income from their startups as possible, and then create jobs for others and for themselves, and be productive citizen through their entrepreneurial dreams, so that in our country we can really do something at everyone's level, for the benefit, for the wholesome benefit of this country.